སྐུ་གཟུགས་བཟང་པོ་ལགས, and welcome to another episode of Face to Face. I'm Tenzin, your host. Today I am joined by an amazing actor who has entertained his fans with his fabulous acting. Meet SRK. ལགས་སོ། སྐུ་གཟུགས་བཟང་པོ་ལགས། So let's talk about your first film first. དང་པ་ར་གློག་བརྙན་ཚོགས་པ་ནང་ག་དེ་སྦེ་ར་འགོ་བཙུགས་ཡི་ག། ལགས་སོ་ལགས། ད་གློག་བརྙན་ཚོགས་པ་ནང་འགོ་བཙུགསཔ་ཟེར་སླབ་རུང་ཏེ་ད་ཞུ་བ་ཅིན་སྲུང་བཟུམ་ཅིག་སྦེ་ཡར་ནུག་ལགས། ད་མ་པ་ང་ར་ཧེ་མ་གློག་བརྙན་ཚོགས་པ་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ད་གནམ་ལོ་2013ཨིན་ན་14ཨིན་ན་ཨ་ནེམ་ཅིག་ལས་ར་སྤྲོ་བ་བསྐྱེད་དེ་གིས་མ་པ་སྤྲོ་བ་འདི་ཆུང་ཚེ་མི་ང་ལས་ཡོད། ཨིན་དེ་འབད་ས་ཅིག་རུང་ཏེ་ད་ཨ་ནེམ་ཅིག་ནང་འོང་ནི་འགོ་བཙུགས་ནུག་ལགས། ཏེ་ཡུདཔ་ཅིག་ཡར་མར་སོངམ་ད་ར་ད་གློག་བརྙན་ཚོགས་པ་འདི་ནང་བརྟན་ཏོག་ཏོ་སྦེ་ཏེ་ད་ཨེཀ་ཊར་སླབ་རུང་འདྲ་རའི་ཊར་སླབ་རུང་འདྲ་ཌའི་རེཀ་ཊར་སླབ་རུང་འདྲ་སྨོ། ད་ཨ་ནི་སྦེ་འབད་ནི་གི་ད་ལྟོ་འབད་མི་གི་ལཱ་འདི་ཚུ་གི་ཏེ་ལཱ་འདི་ད་བརྟན་ཏོག་ཏོ་སྦེ་ལེན་ཚུགས་པ་འདི་ལོ་བདུན་དེ་ཅིག་ཏེ་འཁོར་བ་འཁྱམས་ཏེ་ར་ལུས་ཟེར་ཞུ་ནི་ཨིན་ལགས། ད་རོགས་མར་རྒྱ་གར་ལུ་ཕར་འབད་བ་ཅིན་ཏེ་ནཱ་ང་བཅས་ར་གི་འབྲུག་པའི་གི་ད་ཕི་ལིམ་ཨིན་ཌསི་ཊི་ཟེར་སླབ་མི་གློག་བརྙན་ནང་ལུ་འོང་ནི་འདི་དེ་ཚུ་དཀའཝ་སྤྱད་པའི་གི་ལོ་རྒྱུས་འདི་གཞན་མི་གིས་སླབ་ས་མ་གོ། ཏེ་ཨིན་དེ་ར་འབད་ས་རུང་ཅིག་རུང་ད་ང་བཟུམ་ཅིག་གུ་འབད་བ་ཅིན་ཏེ་ད་ལོ་བདུན་དེ་ཅིག་འགོར་ཟེར་ཞུ་ནི་ཨིན་ལགས། ད་གློག་བརྙན་ཚོགས་པ་འདི་ནང་ལུ་འོང་མི་གི་གནས་སྐབས་ལུ་ཡང་ད་ད་རེས་ཀྱི་གནས་སྟངས་དང་དེ་སྔ་གི་གནས་སྟངས་འདི་སོ་སོ་སྦེ་འདུག་ལགས། ད་ད་རེས་ཀྱི་གནས་སྟངས་ནང་འདི་འོངམ་འཇམ་མས་ལགས། ཏེ་ད་ལ་ལུ་རུང་ཊིཀ་ཊོཀ་ཅིག་རྩིས་སྦེ་ཏེ་ད་རུང་ཨེཀ་ཊིང་དགའ་བ་ཅིག་མཐོངམ་མས་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་ར་ད་ཨིང་སྐད་ནང་འབད་བ་ཅིན་པི་ལེཊ་ཕོམ་ཟེར་སླབ་མས། གོ་སྐབས་ཐོབ་སའི་གི་ལམ་ཅིག་མས་ལགས། ཏེ་དེ་སྔ་ཨ་ནི་བཟུམ་ལམ་ལུགས་འདི་ག་ནི་ཡང་མིན་ནུག། དེ་ལས་ད་རི་ཡ་ལི་ཊི་ཤོ་ཟེར་ད་ལྟོ་སྟོན་མི་འདི་ཚུ་ཡང་ག་ནི་ཡང་མིན་ནུག་པ་ལགས། སོ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་སྐབས་ལུ་འདི་ད་དེ་སྦེ་འོང་དགོ་པ་ཅིན་ཡང་ངོ་ཤེས་འདྲིས་ཤེས་ཅིག་ར་དགོ་པས། ཏེ་ཡང་རྒྱུ་སྟོབས་ཚད་དང་ལྡནམ་ཅིག་ར་དགོ་པས་སྨོ་ཤིག་ལགས། ཏེ་རང་གིས་སྦེ་ཏེ་ད་གློག་བརྙན་ཅིག་བཟོ་སྟེ་གིས་སྦེ་འོང་ཚུགས་པས། ཏེ་ཡང་ཅིན་ངོ་ཤེས་འདྲིས་ཤེས་ཡོད་དེ་གིས་སྦེ་འོང་ཚུགས་པས་དགོ་པས། ཏེ་དེ་སྔ་གི་གནས་སྐབས་ལུ་དེ་མེད་པ་ལས་བརྟེན་ཏེ་གིས་སྦེ་ཏེ་ང་འདི་ཡང་ངོ་ཤེས་འདྲིས་ཤེས་མེད་ལགས། ཏེ་ཡང་ཏེ་ད་རྒྱུ་ནོར་འདི་ག་ཅི་འོང་ནི་ལགས། ད་ལྟོ་ཡང་མེད་པ། ཏེ་ཧེ་མ་གི་ལོ་རྒྱུས་འདི་ཕར་བཞག་ལགས། ཏེ་ཨ་ནི་འབདཝ་ད་ཏེ་ཨ་ནི་སྦེ་འོང་ཚུགས་ནི་འདི་ཏེ་ད་བྱུང་མ་ཚུགས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་བརྟེན་ཏེ་གིས་སྦེ་ལོ་བདུན་དེ་ཅིག་གློག་བརྙན་ཚོགས་པ་ནང་ལུ་ངོ་ཤེས་འདྲིས་ཤེས་བཟོ་ཡི་ལོ། ཏེ་མི་ངོ་ཤེསཔ་འཚོལ་ཡི་ལོ། ཏེ་བཀོད་ཁྱབ་མདོ་ཆེན་ཡོངས་གྲགས་ཅན་འཚོལ་ཡི་ལོ་ཟེར་ཧ་ལམ་ཅིག་ཏེ་ཡོདཔ་ཅིག་འཚོལ་མ་ཐོབ་པར་འགོ་དང་པ་འདི་གློག་བརྙན་གྱི་ཡིག་ཚང་ཡང་མ་ཤེས་པར་ཏེ་ཨ་མ་ཏེ་ང་ཧེ་མ་ཨིན་ཊར་བིའུ་ཅིག་ནང་ཞུ་ཡི་ལགས། ཨ་མ་ལུ་ག་ལོ་པིག་ཅར་ཧོལ་ཟེར་མི་གླུ་གར་ཐི་ཨེ་ཊར་གྱི་ཚོགས་ལུ་ཕར་ཏེ་ཧ་ལམ་ཅིག་སྐད་གྲགས་དང་ཀིརྟི་ཏེ་ཡང་གློག་བརྙན་བཟོ་མི་ཚུ་ཨ་ནཱ་ཕར་འོངམ་འདྲས་ཟེར་མནོ་སྟེ་གིས་སྦེ་ད་ཡོངས་གྲགས་ལུ་ང་བཅས་སྐད་གྲགས་ཀིརྟི་ཟེར་སླབ་མས་འཁྲབ་རྩེད་ཕོ་དང་མོ་ཚུ་ལུ། ཏེ་ཨ་ནཱ་ཚུ་འོངམ་འདྲས་ཟེར་མནོ་སྟེ་ད་ཨ་ནཱ་ཕར་མནོ་མནོ་ཅིག་འཁོར་བ་འཁྱམས་སྡོད་ཅི་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ད་མ་ཐོབ་པར་ཏེ་ལོ་བདུན་ལང་མི་གི་ཤུལ་ལུ་ཏེ་ལོ་འདི་གོ་སྐབས་ཅིག་ཐོབ་སྦེ་ཏེ་གློག་བརྙན་ཏེ་ཆམ་ཆིམ་སྦེ་ཏེ་ཧ་ལམ་ཅིག་ལགས། ཨ་ནཱ་ལོ་བདུན་གྱི་ནང་འཁོད་ནང་རོགས་ད་འཁྲབ་རྩེད་ཕོ་དང་མོ་ཁྱོད་དང་ང་ཨིན་པ་ཅིན་ཨ་ནི་སྦེ་སྡོད་པ་ཅིན་རྒྱབ་ཁ་ལས་ཕར་འགྱོ་མི་དེ་ལས་ཨ་ནི་སྦེ་ཏེ་མཐོང་སྣང་གཉིས་ལྡན་རེ་སིན་སླབ་མི་མཐོང་སྣང་གཉིས་ལྡན་ནང་ཕར་ཏེ་ད་ཅི་རེ་སྐད་གྲགས་ལས་ཏེ་ད་འཁྲབ་རྩེད་ཕོ་དེ་ལས་འབོ་རེ་ས་ཧེ་ད་རེ་ཚུད་མི་སྦེ་ཨ་ནི་ཆམ་ཆིམ་སྦེ་ཏེ་ད་ང་བཅས་ར་ནི་ནོ་ཊིསི་མི་འབད་བ་མི་གི་ཨ་ནི་བཟུམ་རོལ་འདི་ཏེ་ཆམ་ཆིམ་ཏེ་ཧ་ལམ་ཅིག་ཏེ་ཨིན་དེ་འབད་ས་ཅིག་རུང་བརྟན་ཏོག་ཏོ་སྦེ་ཏེ་གནམ་ལོ་2017གི་17ནང་ར་ཨིན་དོ་མས་ལགས། ཏེ་ད་ཨ་ནི་གཙོ་བོའི་བླ་མ་ཟེར་མི་གློག་བརྙན་ནང་ལས་སྦེ་ཏེ་འགོ་བཙུགས་ཏེ་གིས་སྦེ་འོང་ཡི་ཟེར་ཞུ་ནི་ཨིན་ལགས། ཨ་ནི་ད་གཙོ་བོའི་བླ་མ་འདི་ནཱ་གི་ཕརསཊ་ཨིན་མས་སྨོ་ལགས། ཌེ་བིའུཊ་མུ་བི། ད་ཌེ་བིའུཊ་ཨེཀ་ཊར་སྦེ་ཨ་ནི་འོས་ཐོན་ཏེ་སྦེ་ད་རོལ་སིག་ནི་ཕི་ཀེནཊ་རོལ་ཟེར་སླབ་རུང་འདྲ་ད་ལྗིད་ཚད་ཡོད་པའི་གི་ཏེ་འགན་ཁུར་ཅིག་འབག་སྟེ་གིས་སྦེ་ཏེ་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་གོ་སྐབས་འདི་ག་གིས་སྦེ་ཕུལ་ཕུལཝ་སྨོ་ལགས། ལགས་སོ། ད་ཨ་ནི་གོ་སྐབས་འདི་ད་རོགས་ང་ར་ལུ་ཏེ་བཀའ་དྲིན་ཆེ་ཤོས་ཅིག་ཏེ་ད་བཀོད་ཁྱབ་མདོ་ཆེན་དབང་ཕྱུག་སྟག་རོང་གིས་སྦེ་ཏེ་ཁོ་གིས་སྦེ་ད་ཨ་ནི་གོ་སྐབས་འདི་ཏེ་ང་ལུ་བྱིན། ཏེ་དེ་ནང་ལས་དེ་ནང་ལུ་རྒྱབ་སྐྱོར་འབད་མི་འདི་ལུ་ང་བཅས་ར་ཏེ་བཙན་བྱོལ་གསར་ཟེར་ཡོངས་གྲགས་ལུ་བཀོད་ཁྱབ་མདོ་ཆེན་ཨིན། དེ་ལས་པར་རིས་བཀོད་ཁྱབ་ཨིན་ལགས། ད་ནཱ་བཙན་བྱོལ་གསར་ཏེ་དེ་ལས་དྲག་ཤོས་མགོནམ་ཁོང་འདི་ཚུ་ག་ར་གིས་ཏེ་དེ་ནང་ལུ་གོ་སྐབས་ཌའི་རེཀ་ཊར་གྱིས་བྱིན་ཅིན་ཁོང་གིས་ངོས་ལེན་འབད་བཏུབ་སྦེ་ཏེ་དེ་ནང་ལུ་གསུང་བྲིས་མི་འདི་འབད་བ་ཅིན་དྲག་ཤོས་མགོནམ་ཨིན་ལགས། འཁྲབ་རྩེད་གཙོ་བོ་ཅིག་ཁོ་ར་ཨིན། ཏེ་ཁོ་གིས་ངོས་ལེན་ཡོདཔ་སྦེ་འབད་སྦེ་ཏེ་ཨ་ནཱ་ལུ་ཏེ་གོ་སྐབས་ལེགས་ཤོམ་ཅིག་ཐོབ་ཚུགསཔ་ཅིག་ཟེར་ཞུ་ནི་ལགས། ད་ཧེ་མ་ལོ་བདུན་དེ་ཅིག་དེ་སྦེ་ར་ཨ་ནི་གོ་སྐབས་ཚུ་ཡང་མ་འབད་འབད་ལུས་སོ་རུང་ར་ད་ད་ལྟོ་འབདཝ་ད་ར་ང་བཅས་ཨེསི་ཨར་ཀེ་འདི་ད་ག་དེམ་ཅིག་ཡོངས་གྲགས་ཅན་གྱི་འཁྲབ་རྩེདཔ་སྨོ་ག་ར་གིས་ཤེས་པས་སྨོ་ལགས། ད་འཁྲབ་རྩེདཔ་མེན་པར་ཧེ་མ་འཁྲབ་རྩེདཔ་སྦེ་མ་འཛུལ་གྱི་ཧེ་མ་ཨེསི་ཨར་ཀེ་ཟེར་མི་འདི་ག་དེ་སྦེ་འདི་ག་ཨ་ནི་ཅིག་གསུངས་པ་ཅིན་དཔེ་ཆ་ལྟ་སོང་ཅིན་ད་ག་ཅི་འབད་ནི་འཆར་གཞི་འདི་ཨིན། ལགས་ལགས། ཧེ་མ་སློབ་གྲྭ་ནང་སྡོད་པའི་སྐབས་ལས་ར་དེ་ལས་ཏེ་ཀོ་ལེཇ་ནང་སྡོད་པའི་སྐབས་ལས་ར་ང་ར་གི་སྤྲོ་བ་འདི་ཨེཀ་ཊིང་ནང་ཨིན་ཟེར་ཞུ་ནི་ཨིན་ལགས། ཏེ་ང་གིས་ཏེ་ང་ཌ་ར་མ་བཟུམ་མའི་སི་ཀིཊ་རེ་རྩེད། ཏེ་ཨ་ནི་བཟུམ་གྱི་སྤྲོ་བ་འདི་ཚུ་ཏེ་ད་ཨ་ནི་གི་ལས་རིམ་སྤྲོ་བ་གི་ལས་རིམ་འདི་ཚུ་ནང་བཅའ་མར་གཏོགས་པའི་འབདཝ་ད་ཏེ་ང་ར་གི་མནོ་ས་འདི་འཁྲབ་རྩེདཔ་ཅིག་འབད་ནི་གི་མནོ་ས་ར་ཨིན་ལགས། ཏེ་འཁྲབ་རྩེདཔ་ཅིག་འབད་ནི་མནོ་ས་ར་འབད་འབད་ཏེ་དེ་སྦེ་འབདཝ་ད་ལུ་ད་སྟབས་ལེགས་ཏེ་དབང་གིས་འགྱོ་མི་བཏུབ་པས་ལགས། ཏེ་དཔེ་ཆ་ལྟ་ས་སྦེ་འོང་མི་གི་གནས་སྐབས་ལུ་ཏེ་དེ་དང་བསྟུན་ཏེ་སྦེ་གི་སྟབས་བདེཝ་མ་བདེཝ་ཚུ་ཐོན་སྦེ་སྡོད་པའི་སྒང་ལས་ཏེ་ད་ཐིམ་ཕུག་ལུ་མར་ལུ་སྡོད་དགོ་པས། བཟའ་དགོ་པས། འཐུང་དགོ་པས་སྨོ་ལགས། ལཱ་ཅིག་མ་འབད་བར་ཏེ་འགྱོ་མི་བཏུབ་པས། ཨིན་དེ་འབད་ས་ཅིག་རུང་ཏེ་ཨ་ནི་སྦེ་འབདཝ་ད་ལུ་ཏེ་ལཱ་སོ་སོ་འབད་དགོཔ་ཐོནམ་མས་ལགས། སྤྲོ་བ་ཡོད་དེ་འབད་ས་ཅིག་རུང་ཏེ་ལཱ་སོ་སོ་འབད་དགོཔ་ཐོན་མི་གི་གནས་སྐབས་ནང་ལུ་ཏེ་ད་ དམ་ཆེན་ཨེ་ཇེན་སི་ནང་ཕར་ཨ་ཙི་རེ་ལཱ་འབད་དོ་ལགས། ཊཱན་སི་པོརཊ་ཨོ་ཕི་སར་འབད་ཨིན་བཟུམ་སྦེ། ཏེ་ལཱ་འབད་དེ་འབད་ས་ཅིག་རུང་ང་བཅས་ར་མི་ལུ་གཙོ་བོ་ར་ག་ཅི་དགོ་པས་ཟེར་བ་ཅིན་ང་བཅས་ར་གིས་འབད་མི་ལཱ་འདི་གིས་ང་བཅས་ར་གི་སེམས་ལུ་ཞི་བདེ་བྱིན་ཚུགས་པས་ག་ཟེར་མི་ཅིག། ཏེ་རང་གི་སྤྲོ་བ་ཡོད་མི་གི་ས་གོ་འདི་ནང་ཨིན་མས་ག་ཟེར་མི་ཅིག། ཏེ་ཨ་ནི་ཅིག་ཏེ་མགུ་ཧང་གུ་བཀལ་སྦེ་ཉིནམ་འབད་ས་ལཱ་འབད་དོ་མས། ཕྱི་རུ་མགུ་ཧང་གུ་བཀལཝ་ད་ལུ་ཏེ་སྤྲོ་བ་ཅིག་མ་པ་ལས་ར་མེད་པ་ལཱ་འདི་ནང་ལུ། ཏེ་ཨིན་ཅི་མིན་ཅི་གློག་བརྙན་གྱི་ལཱ་འདི་ནང་ལུ་བཅའ་མར་གཏོགས་དགོ་པས་ཟེར་མནོ། ཏེ་ཨ་ནི་མནོ་བསམ་བཏང་སྟེ་གི་སྦེ་ཏེ་དེ་ཅིག་བར་ན་ར་མི་ཅིག་བཤད་ཅི་ལགས། ད་ད་རེས་ནངས་པ་འབད་བ་ཅིན་ག་དེ་སྦེ་ཞུ་ནི་ཨིན་མི་ཤེས་པས། ན་གཞོན་འདི་ཚུ་ཡང་ཤེས་དོ་འོང་། ད་རེས་ནངས་པ་གློག་བརྙན་བྱིན་གེ་རྩིས་གེ་ཟེར་ཨ་ནི་ག་ལོ་རྩིས་ནི་ཡོད། གློག་བརྙན་ཡོད་ཟེར་སླབ་མི། ཏེ་གློག་བརྙན་ཅིག་ཁོ་བྱིན་གེ་ཏེ་ད་འཁྲབ་རྩེདཔ་གཙོ་བོ་སྦེ་བྱིན་གེ་གཙོ་བོ་སྦེ་ར་ཨིན། ཁྱེད་གསུམ་དེ་ཅིག་འཁྲབ་རྩེདཔ་ཅིག་ཁྱོད་ཨིན་ཟེར་སླབ་སྟེ། ཏེ་ཨ་ནི་གི་སྦེ་སླབ། ཏེ་ལཱ་ཡང་བཀོ་བཞག་ཟེར། ཁོ་ཁ་ཉན་ལཱ་ཡང་བཀོ་ག་ར་དེམ་སྦེ་འབད་དེ་ཐིམ་ཕུག་ལུ་འོང་ཡི་ལགས། ལཱ་འདི་སྤུ་ན་ཁ་སའིཌ་ནང་ཨིན། ཏེ་ཐིམ་ཕུག་ལུ་འོང་སྦེ་ཏེ་ཐིམ་ཕུག་ལུ་འོང་ཞིནམ་ལས་ལགས་ཟེར་ན་ཁོ་ཏེ་ཀོ་ལེཇ་ཐོན་ནུག་ལགས། ཏེ་ཨ་ནི་སྦེ་ལུས་ཡོད་ལགས་མི་ཅིག། ཏེ་མ་པ་ལེགས་ཤོམ་མས་ཟེར་མནོ་ལགས། ཁོ་གིས་ག་དེ་སྦེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ར་ག་ཅི་ར་ད་ཨིང་སྐད་ནང་ལུ་ཧེ་པེན་འབད་དེ་འབད་རུང་ཡང་ཏེ་ང་བཅས་ར་ཏེ་ལེགས་ཤོམ་ཅིག་གི་དོན་ལས་ར་འབདཝ་སྨོ། མནོ་བསམ་ལེགས་ཤོམ་སྦེ་བཏང་སྡོད་པ་ཅིན། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོ་གིས་ཨ་ནི་ཀོལ་རྐྱབ་སྦེ་ལེགས་ཤོམ་མས་ཟེར་མནོ་ལཱ་འདི་བཞག་སྦེ་འོང་སྦེ། ཏེ་ང་ར་གི་སྤྲོ་བ་ཅིག་སྤྲོ་བ་ཡོད་མི་ལཱ་འདི་ནང་ལུ་དེ་ལས་ཨ་ནཱ་ཕར་ཏེ་ལམ་འཚོལ་འགྱོ་ཚུགས་པས་ལགས། ནཱ་འདི་ད་བེསཊ་སི་ཀི་རིན་པི་ལེ་གི་ཨེ་ཝརཌ་འདི་ཐོབ་ཅི་སྨོ་ལགས། ཐོབ་སྟེ། ད་ཨ་ནི་འདི་ག་ཅིའི་སྐོར་ལས་སྨོ་ལགས། སི་ཀི་རིན་པི་ལེ་འདི། ལགས་སོ་ལགས། ད་བེསཊ་སི་ཀི་རིན་པི་ལེ་འདི་ད་ང་ར་གི་འཁྲབ་སྲུང་འདི་ཡོདཔ་ཅིག་དྲུག་བདུན་དེ་ཅིག་བྲིས་ནུག་ལགས། ཏེ་དྲུག་ནང་ལས་ད་དང་པ་འདི་ཡ་ལ་མ་ང་ཟེར་མི་འདི་བྲིས་ལགས། ད་ཨ་ནི་འདི་ད་དགོད་བྲོ་གི་གློག་བརྙན་ཅིག། ཏེ་དེ་ལས་གཉིས་པ་Wind of Karma ཟེར་མི་འདི་བྲིས་ལགས། ད་ཨ་ནཱ་ལས་ཐོབ་ཐོབ་ཨིན་ཟེར་ཞུ་ནི་ཨིན་ལགས། Wind of Karma ཟེར་མི་འདི་ཏེ་ད་ཀརྨ་ཟེར་མི་འདི་ང་བཅས་ར་ག་གིས་མ་མཁྱེནམ་ཅིག་མིན་འདུག་སྨོ་ལགས། ལས་འདི་མས། ད་ཨ་ནི་ལས་འདི་གི་སྐོར་ལས་ཏེ་ལས་ཀྱི་རླུང་མ་འདི་འཕུ་འོང་པ་ཅིན་ཏེ་ང་བཅས་ར་དུས་ཀྱི་ཆརཔ་འདི་བབ་ར་བབ་ཨིན་ཟེར་འདུག། ཏེ་ཨ་ནི་བཟུམ་ཅིག་གུ་གཞི་བཞག་སྟེ་གི་སྦེ་བྲིས་བྲིསཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཚེ་སྔོན་མ་དང་ད་ལྟོ་གི་བར་ན་གི་སྐོར་ལས་སྦེ་འབད་ཞིནམ་ཏེ་ང་བཅས་ར་ལས་དང་དེ་གི་དམ་ཚིག་ཏེ་དེ་ལས་ལས་འདི་ག་ཅི་ལས་བརྟེན་ཏེ་གི་སྦེ་བྱུངམ་ཨིན་ན་ཏེ་ཨ་ནི་གི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་འབྲུག་པའི་གློག་བརྙན་ཚོགས་པ་ནང་ལུ་འགྱུར་བཅོས་ག་དེ་སྦེ་ར་འོང་དོ་བཟུམ་ཚོརཝ་མས་ལགས། ད་གློག་བརྙན་ཚོགས་པ་ནང་འགྱུར་བཅོས་ཟེར་སླབ་རུང་ཏེ་མ་པ་གློག་བརྙན་གྱི་ཚད་གཞི་གུ་བཏང་སྟེ་གི་སྦེ་འབད་བ་ཅིན་གློག་བརྙན་ད་ཐོན་མི་གི་ཚད་གཞི་ལུ་བཏང་སྟེ་འབད་བ་ཅིན་ཏེ་སྐབས་ཏེ་ད་ཧེ་མ་ང་ར་གི་ཏེ་ད་གློག་བརྙན་ནང་མོ་མི་གི་ཧེ་མ་གི་གནས་སྟངས་དང་ད་ལྟོ་འོང་ཚར་ཏེ་སྦེ་བལྟཝ་ད་འདི་ཏེ་ད་སྲུང་བཏང་ཐངས་ལས་འབད་རུང་སི་ཊོ་རི་ཊེ་ལིང་ཟེར་སླབ་མས། སྲུང་བཏང་ཐངས་ལས་འབད་རུང་དེ་ལས་ཊེཀ་ནི་ཀལ་ད་ང་བཅས་ར་ག་ཅི་གི་ཐད་ཁར་ལས་འབད་དེ་འབད་ས་ཅིག་རུང་ཏེ་ཡར་རྒྱས་འདི་ཏེ་ད་ཡར་རྒྱས་སྦོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་གཟིགས་མི་ཚུ་གིས་ནི་ལེགས་ཤོམ་སྦེ་ར་མཁྱེན་ཚུགས་ལགས། ཏེ་ཨིན་དེ་འབད་ས་ཅིག་རུང་ད་ཡར་རྒྱས་གནམ་མེད་ས་མེད་ཅིག་འགྱོ་ཡི་ག་ཟེར་བ་ཅིན་གནམ་མེད་ས་མེད་འདི་འགྱོ་མ་ཚུགས་ལགས། ད་ཨ་ཙི་ཅིག་འགྱོ་ཚུགསཔ་ཅིག་ར་མས་ལགས། ཏེ་གནམ་མེད་ས་མེད་འགྱོ་བ་ལུ་དང་པ་ང་བཅས་རྒྱལ་ཁབ་ནང་ལུ་མི་རློབས་དགོ་པས་ལགས། གློག་བརྙན་བལྟ་མི། ཏེ་གློག་བརྙན་འདི་ང་བཅས་མི་རློབས་འབུམ་བདུན་ལྷག་ཙམ་ཅིག་ཡོད་དེ་འབད་ས་ཅིག་རུང་གློག་བརྙན་བལྟ་མི་སྟོང་ཕྲག་ལྔ་ཡང་མི་འོང་མས་ལགས། ཏེ་ཨ་ནི་འབདཝ་ད་གློག་བརྙན་བལྟ་མི་མེད་པ་ལུ་བརྟེན་ཏེ་གིས་སྦེ་ཏེ་གློག་བརྙན་གྱི་སྤུས་ཚད་འདི་གནམ་མེད་ས་མེད་ད་ང་བཅས་ར་མི་གིས་སླབ་མས་ལགས། ད་བརྡ་བརྒྱུད་ནང་ཕར་བྲིས་སྦེ་འབདཝ་ད་ལུ་ང་བཅས་ར་མི་ཚུ་གིས་ཕར་ཏེ་རོགས་ཏེ་ཕར་རྒྱ་གར་གྱི་གློག་བརྙན་ཚུ་བཟུམ་སྦེ་བཟོ་མི་ཚུགས་པས་ཟེར་ང་བཅས་ནང་ལུ་ཁྱད་ཆོས་མིན་ནུག་ཟེར་ཨ་ནི་བཟུམ། ཁྱད་ཆོས་མེདཔ་མེན་ལགས། ཁྱད་ཆོས་ཡོད། ལྕོགས་གྲུབ་ཡོད་ལགས། ང་བཅས་ཀྱིས་ད་ང་བཀོད་ཁྱབ་ཅིག་འབད་འོང་ལགས། ཏེ་ང་ར་གིས་ང་བཀོད་ཁྱབ་འབདཝ་ལས་བརྟེན་ཏེ་གིས་སྦེ་ང་གིས་ཤེས་ལགས། ང་བཅས་ཀྱི་འཁྲབ་རྩེདཔ་ཚུ་གིས་ད་འཛམ་གླིང་གི་གནས་ཚད་ནང་ལྷོད་ནི་གི་དུས་ཚོད་འདི་རེ་ར་ཨིན་ཅི་ལགས། ཁོང་གི་རྣམ་འགྱུར་འཁྲབ་ཐངས་འདི་ཚུ་ལྟ་སྦེ་འབདཝ་ད་ལུ། དེ་ལས་ང་བཅས་ནང་ལུ་ག་ཅི་གི་ཐད་ཁར་འབད་རུང་ལྷོད་ཚུགསཔ་ལགས། དེ་འབདཝ་ད་ལུ་ལྷོད་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཨ་ཙི་ཡར་རྒྱས་འགྱོ་མ་ཚུགས་མི་འདི་ག་ཅི་ལས་བརྟེན་ཏེ་ལུས་ཚུགསཔ་ཟེར་བ་ཅིན་ཏེ་ད་སླབ་ལ་ཁ་སླབ་པ་སྟོན་ཏེ་རྒྱུ་སྟོན་ཟེར། ཏེ་ང་བཅས་ར་ཁ་གིས་སླབ་པ་མི་བཏུབ་པས། རྒྱུ་ཡང་སྟོན་དགོ་པས། ཏེ་རྒྱུ་འདི་སྟོན་དགོཔ་ད་ལུ་ད་ང་བཅས་ར་དེ་ནང་ལུ་ཚད་མེད་པའི་གི་རྒྱུ་ཅིག་བཏང་བཞག་སྦེ་ད་ང་བཅས་ད་རེས་ནངས་པ་འབུམ་30 40གི་ནང་འཁོད་ནང་གི་གློག་བརྙན་བཟོཝ་མས། ད་དེ་ཅིག་ཡར་འབུམ་100ལྷགཔ་སྦེ་བཟོ་ཡི་གི་གློག་བརྙན་ཅིག་བཟོ་ད་ཟེར་རུང་དེ་སྦེ་བཏང་ད་པ་ཅིན་ཏེ་ང་བཅས་ནང་ལུ་ལོག་ནི་གི་འདི་ཡོདཔ་ཅིག་དཀོན་སུ་ཅིག་སྦེ་འོང་ལགས། ག་ཅི་སྦེ་ཟེར་བ་ཅིན་བལྟ་མི་གི་མི་རློབས་མིན་ནུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་རྒྱུ་ཅིག་གནམ་མེད་ས་མེད་སྦོམ་སྦེ་འགྱོ་བ་འདི་འགྱོ་མི་ཚུགས་པས་ཟེར་ཞུ་ནི་ཨིན་ལགས། ཏེ་རྒྱུ་ཅིག་དེ་འབདཝ་ད་སྲུང་བཏང་ཐངས་ཀྱི་ཐད་ཁར་ལས་དེ་ལས་ཊེཀ་ནི་ཀལ་གྱི་ཐད་ཁར་ལས་འདི་ཧེ་མ་དང་ད་ལྟོ་གི་བར་ན་འབདཝ་ད་འདི་ཏེ་རྒྱུ་ཅིག་འདི་ཧ་ལམ་འགྱོ་སྟེ་ར་ཡོད། ཨིན་དེ་འབད་ཟེར་རུང་དེ་བ་ལྷག་པའི་གི་རྒྱུ་ཅིག་འདི་ཏེ་འོང་ར་འོང་ཚུགས་ལགས། དེ་འབདཝ་ད་ལུ་ང་བཅས་ར་ཏེ་ལྟདམོ་གཟིགས་མི་ཆ་ཁྱབ་ཀྱིས་ཏེ་རྒྱབ་སྐྱོར་མེད་པས་ཟེར་ཞུཝ་མེན། འབད་མི་དག་པ་ཅིག་ཡོད། དེ་གིས་འབདཝ་འབད་ས་ར་ཡོད། ཏེ་གཞན་མི་གློག་བརྙན་གཟིགས་ནི་ད་ང་བཅས་ར་འབྲུག་པའི་གློག་བརྙན་གཟིགས་ནི་སྤྲོ་བ་མེད་ཟེར་སླབ་མི་ལེ་ཤ་ཅིག་ཡོད། ཏེ་དེ་ཚུ་ལས་ཚར་གཅིག་གཟིགས་གནང་། ཏེ་ཚར་གཅིག་ལེགས་ཤོམ་སྦེ་གཟིགས། གློག་བརྙན་འདི་ཚུ་ཏེ་ང་བཅས་ག་ར་གིས་རྒྱབ་སྐྱོར་འབད་དེ་སྦེ་འབད་བ་ཅིན་ང་བཅས་ཀྱི་གློག་བརྙན་འདི་གིས་ཏེ་དང་པ་ད་མི་གིས་མནོ་བསམ་བཏང་ཐངས་ག་དེ་བཏང་ཟེར་བ་ཅིན་སྦྱིན་བདག་ནང་བཟུམ་ཅིག་འབད་བ་ཅིན་ཏེ་སྦྱིན་བདག་འདི་ལུ་ཁེ་ཕན་ཅིག་རྐྱངམ་ཅིག་མནོ་བསམ་བཏང་དེ་སྦེ་མེན་ལགས། གློག་བརྙན་འདི་ལེགས་ཤོམ་སྦེ་ང་བཅས་ར་གི་གཞུང་གིས་འབད་རུང་འདྲ་ང་བཅས་ར་གི་ད་མི་སེར་གྱིས་འབད་རུང་འདྲ་རྒྱབ་སྐྱོར་ལེགས་ཤོམ་སྦེ་འབད་ད་པ་ཅིན་གློག་བརྙན་འདི་གིས་དང་པ་ར་མིང་སྟོན་འོང་ལགས། དཔེ་མ་ཤེས་པ་ཅིན་ད་འཛམ་གླིང་གི་གནས་ཚད་ནང་ལྷོད་དེ་ཡོད་སྨོ་ཤིག་ལགས། གློག་བརྙན་ཅིག་དེ་རུ་ལྷོད་ལྷོད། ཡག་in the Classroom། ད་ཨ་ནི་ཅིག་ལྷོདཔ་ད་ལུ་འཛམ་གླིང་གི་གནས་ཚད་ནང་ལྷོདཔ་ད་ལུ་ང་བཅས་འབྲུག་པའི་གི་མིང་ག་དེམ་ཅིག་སྟོནམ་མས་ལགས། ང་བཅས་རྒྱལ་ཁབ་ཀྱི་མིང་ག་དེམ་ཅིག་སྟོནམ་མས་ལགས། ཨ་ནི་བཟུམ་སྦེ་ང་བཅས་ཀྱིས་དུས་རྟག་བུ་ར་ཏེ་ཕར་དུས་ཨ་རྟག་ར་ད་ཕར་གྱི་ཨ་ནི་བཟུམ་ད་ཨོསི་ཀར་ལོ་ཨ་ནི་བཟུམ་ནང་ཕར་ང་བཅས་ཀྱི་གློག་བརྙན་རེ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 ་ལྷོད་དེ་གི་སྦེ་ཡོད་པ་ཅིན་ང་བཅས་རྒྱལ་ཁབ་ཀྱི་མིང་འདི་ཡར་ཐོན་ཏེ་ར་སྡོད་འོང་ལགས། ལ་ལུ་གིས་བྲཱོན་ཟེར་མི་འདི་ག་ཏེ་ཨིན་ན་ར་མི་ཤེས་པས་ལགས། ད་ཨ་ནི་བཟུམ་འབདཝ་ད་ཨ་ནི་གློག་བརྙན་ཐུརུ་གློག་བརྙན་གྱིས་སྦེ་ཤེས་ཚུགས་ནི་གི་གོ་སྐབས་སྦེ་སྦོམ་ཡོད། དེ་ལས་ང་བཅས་ར་གི་རྒྱལ་ཁབ་ཀྱི་དེམ་ནང་ལུ་ཡང་ད་རྒྱལ་ཁབ་ལུ་ཡང་ཕན་སྦོམ་ར་ཐོགས་ཚུགས་ཟེར་ཞུ་ནི་མས་ལགས། ག་ཅི་མ་དངུལ་གྱི་ཐད་ཁར་ལས་འབད་དེ་འབད་ས་ཅིག་རུང་རྒྱལ་ཁབ་ཀྱི་འོང་འབབ་ཀྱི་ཐད་ཁར་ལས་འབད་དེ་འབད་ས་ཅིག་རུང་ག་ཅི་གི་ཐད་ཁར་ལས་འབད་དེ་འབད་ས་ཅིག་རུང་ཏེ་གློག་བརྙན་འདི་གིས་ཏེ་སྐྱེ་སའི་གི་ས་གོ་ཅིག་ནང་སྐྱེ་སྐྱེ་འོང་ལགས། ཏེ་ག་ཅི་དཔེ་འབད་བ་ཅིན་ད་ཕར་ཀོ་རི་ཡ་གི་རྒྱལ་ཁབ་བཟུམ་ཅིག་མས་ལགས། ཨ་ནི་འདི་རྒྱལ་ཁབ་འདི་རུ་ཏེ་ད་གློག་བརྙན་ཚོགས་པ་ཨ་པ་ཁོང་གི་གློག་བརྙན་གྱི་དེམ་འདི་ཡར་རྒྱས་གཏང་ནི་གི་དོན་ལས་ཏེ་གཞུང་གིས་ར་གནམ་མེད་ས་མེད་ཀྱི་ཏེ་ཚད་མེད་མི་གི་མ་དངུལ་ཅིག་རྒྱབ་སྐྱོར་བྱིན་ཏེ་གིས་སྦེ་ཡར་རྒྱས་བཏངམ་མས་ལགས། ཏེ་ད་ལྟོ་ཀོ་རི་ཡན་གྱི་ཏེ་གློག་བརྙན་འདི་ཚུ་ང་བཅས་འབྲུག་པའི་མི་ཚུ་གིས་གཟིགས་ས་ཡོད། ན་གཞོན་འདི་མང་ཤོས་ཅིག་ཏེ་ང་བཅས་ར་གློག་བརྙན་ལུ་ཕར་གློག་བརྙན་ག་སྟོནམ་མས། ད་གློག་བརྙན་འདི་ཨ་ནེམ་ཅིག་གི་གནས་ཚད་ནང་སྐྱེལ་ཚུགས་མི་འདི་ག་གི་བཀའ་དྲིན་ཆེཝ་སྨོ་ལགས། གཞུང་དང་མི་སེར་ལགས། དང་པ་གཞུང་གིས་རྒྱབ་སྐྱོར་འབད་དགོ་པས། གཉིས་པ་མི་སེར་གྱིས་རྒྱབ་སྐྱོར་འབད་དགོ་པས་ལགས། ཏེ་ང་བཅས་ར་རྒྱལ་ཁབ་ནང་ཡང་ཨ་ནི་སྦེ་འབད་དེ་འབད་བ་ཅིན་ཏེ་གློག་བརྙན་གྱིས་སྦེ་ཏེ་ང་བཅས་ར་རྒྱལ་ཁབ་ལུ་ཕན་ཐོགས་པའི་གི་དཔེ་འདི་སྲིད་ར་སྲིད། དེ་ནང་བརྟེན་ཏེ་ཏེ་རྒྱལ་ཁབ་ཀྱི་ངོ་རྟགས་བདག་འཛིན་འབདཝ་མས། ལམ་ལུགས་སྲོལ་བདག་འཛིན་འབདཝ་མས། ཁ་སྐད་བདག་འཛིན་འབདཝ་མས། ཨ་ནི་འབདཝ་ད་ལུ་ཏེ་ད་རེས་ནངས་པ་འདི་ད་དུས་ཚོད་ད་རེས་བཟུམ་ཅིག་ཁར་འདི་ད་ཧེ་མ་ནས་ར་འདི་གློག་བརྙན་འདི་ཁག་མི་ཆེ་ག་ཟེར་ཆེ། དེ་འབདཝ་ད་ཨ་ནེམ་ཅིག་ང་བཅས་ཀྱིས་ད་ནཱ་བཟུམ་ཅིག་གི་གནས་སྐབས་ལུ་འབད་རུང་ཨིང་སྐད་སླབ་སྡོད་མི་གཡུས་ཁ་ལས་ཕར་ག་ཡང་མེད་སྨོ་ཤིག་ལགས། ད་གཞུང་གཡོག་འབད་མི་ཙང་ཙང་ཨིན། ཏེ་ད་རེས་ཀྱི་གནས་སྐབས་ནང་ལུ་ལྷོདཔ་ད་འདི་ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཟུང་སྟེ་གིས་སྦེ་ཨིང་སྐད་སླབ་མས་ལགས། དེ་འབདཝ་ད་རྫོང་ཁ་མི་ཤེས་པས་ལགས། ཨ་ནི་ཨ་ཙི་ཅིག་ང་བཅས་ར་ག་འབྲུག་མི་ག་ར་ལུ་ངོ་ཚ་སི་སི་ཅིག་མས་ཟེར་ཞུ་ནི་མས་ལགས། ང་འབྲུགཔ་ཨིན་ཟེར་གཟུགས་ཁ་ལུ་གོ་གྱོན་ཏེ་གིས་སྦེ་སྡོད། རྒྱལ་ཁབ་ཀྱི་ནང་སྡོད། རྒྱལ་ཁབ་ཀྱི་བཞེས་སྒོ་ཟ། རྒྱལ་ཁབ་ཀྱི་ཆུ་འཐུང་། ད་རྫོང་ཁ་སླབ་མ་ཤེསཔ་ད་འདི་ངོ་ཚ་སི་ཅིག་མས་ལགས། ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རྫོང་ཁ་འདི་ག་ཏེ་ལས་སྦེ་དར་ཁྱབ་འགྱོ་དེས་ཟེར་བ་ཅིན་གློག་བརྙན་རེ་རེ་གཉིས་གཉིས་བལྟ་སྦེ་ད་ཨ་ལུ་ཚུ་གིས་ཨ་ནཱ་ལུ་འགྱོ་དེས་ལགས། ད་མང་ཤོས་ཅིག་ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་ལུ་ཕར་བཞུགས་མས། ད་ཨ་ནི་ཨ་ལུ་ཕར་སྐྱེས་ཕར་ར་སྦོམ་སྦེ་འབད་མི་ཨ་ལུ་ཚུ་འདི་ཏེ་ལོག་ནཱ་འོངམ་ད་ང་བཅས་རྒྱལ་ཁབ་ནང་གི་མ་འོངས་པའི་འགོ་ཁྲིདཔ་ཨིན་ལགས་ལ་ལུ། ཏེ་མ་འོངས་པའི་འགོ་ཁྲིདཔ་ར་རྫོང་ཁ་མ་ཤེས་པ་ཅིན་ང་བཅས་ར་ཁ་སྐད་མ་ཤེས་པ་ཅིན་ཏེ་བློ་ཕམ་སི་སི་ཅིག་དང་ཏེ་སེམས་ཤུགས་སི་ཅིག་མས་ཟེར་ཞུ་ནི་མས་ལགས། ལགས་སོ། ད་ནཱ་གིས་གསུང་དོ་བཟུམ་ཅིག་འབད་བ་ཅིན་འབྲུག་པའི་གློག་བརྙན་ནང་ལུ་འགྱུར་བཅོས་འདི་འོང་དེས་ཟེར་མས་པ་ཏེ་སྨོ་ལགས། ད་ཨ་ནི་འགྱུར་བཅོས་འདི་འོངམ་ད་ལུ་ད་མ་འོངས་པ་ནང་ང་བཅས་ར་གི་འབྲུག་པའི་གི་འཁྲབ་རྩེདཔ་དང་སྐད་ཆ་འབད་མི་འདི་ཚུ་ལུ་ཕན་པ་ག་དེ་སྦེ་ར་འོང་ནི་བཟུམ་ཅིག་མཐོང་མས། ཕྲང་སྟེ་ར་ཞུ་དགོ་པས་ལགས། ང་བཅས་གློག་བརྙན་ཚོགས་པ་ལུ་རྒྱབ་སྐྱོར་འབད་མི་འདི་ཏེ་མི་དབང་མངའ་བདག་རིན་པོ་ཆེ་སྐུ་ཉེ་ཆར་ཁོ་ར་གཅིག་ཨིན་ཟེར་ཞུ་ནི་མས་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་འབད་བ་ཅིན་ཏེ་ང་བཅས་ལུ་ཏེ་གློག་བརྙན་ཚོགས་པ་འདི་ནམ་ར་འབད་རུང་ཐུགས་ཁར་བཞག་སྟེ་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་གནང་གནང་ས་ཡོད། དེ་འབདཝ་ད་དེ་བཟུམ་སྦེ་ཏེ་གཞུང་གིས་རྒྱབ་སྐྱོར་འབད་དགོ་མི་འདི་ཁག་ཆེ་ཟེར་མནོཝ་མས་ལགས། ད་གློག་བརྙན་ད་ང་བཅས་ར་ནཱ་ལུ་ད་ནཱ་གིས་གསུངམ་མས། ད་མ་འོངས་པའི་ན་གཞོན་གྱི་ད་དཔེར་ན་འབད་བ་ཅིན་ང་བཅས་ར་ཨ་ལུ་ཚུ་ཡང་སླབ་མི་ཤེས་པ་འདི་སྨོ་ཤིག་ལགས། ཨ་ལུ་ཡང་ཨ་ལུ་སྐབས་ལུ་གློག་བརྙན་བཟོ་སྟེ་འོང་ག། དེ་འབདཝ་ད་བཟོ་སྡོད་དགོ་པ་ཅིན་སྤྲོ་བ་ཡོད། དང་འདོད་ཡོད། ག་ར་ང་ཤི་གློག་བརྙན་ནང་ལུ་སྤྲོ་བ་མེད་མི་ག་ཡང་མེད། སྤྲོ་བ་ཡོད། དེ་འབདཝ་ད་སྤྲོ་བ་འདི་འབད་དགོ་པ་ཅིན་ང་བཅས་ར་གི་རྒྱལ་ཁབ་ནང་ར་ད་ལྟོ་ཏེ་ཐི་ཨེ་ཊར་ཟེར་སླབ་མས་ལགས། པིག་ཅར་ཧོལསི་གྱངས་ཁ་ཆོདཔ་ཅིག་ར་ཨིན་ལགས། ཐིམ་ཕུག་ལུ་གཉིས་གསུམ་ཅིག་ཡོད། ཏེ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་གཅིག་ཡོད་ས་ཏེ་དེ་དགོ་ནོ། ཏེ་ད་ཨ་ནི་བཟུམ་ཅིག་མས་ལགས། སྤ་རོ་ལུ་གཅིག་ཡོད། ཏེ་གྱངས་ཁ་ཆོདཔ་ཅིག་ར་མས། ཏེ་ད་ལྟོ་ཨ་ནི་གློག་བརྙན་སྟོན་སའི་གི་ཁང་ར་མིན་ནུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་འདི་ཏེ་ད་ང་གིས་ག་ནི་ཞུ་མི་ཤེས་པས་ལགས། མ་འོངས་པ་ན་གཞོན་ཚུ་གིས་ཏེ་འོང་ནི་གི་དོན་ལས་ད་ལྟོ་གི་ཏེ་ང་བཅས་ར་གི་གཞུང་གི་འགོ་ཁྲིདཔ་འདི་ཚུ་གིས་མནོ་བསམ་ལེགས་ཤོམ་ཅིག་བཏང་སྟེ་གིས་སྦེ་ད་ག་ར་ལུ་ཕན་ཐོགས་སྦེ་ད་ཨ་ནི་གློག་བརྙན་གྱི་ཁང་འདི་ཚུ་རྐྱབ། ཏེ་ཨ་ནི་འབད་བ་ཅིན་ཏེ་མ་འོངས་པ་ན་གཞོན་ཚུ་ལུ་ཏེ་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གློག་བརྙན་ལས་བརྟེན་ཏེ་གིས་མི་ཚེ་སྐྱོང་སྡོད་མི་ཏེ་ད་དཔེ་མ་ཤེས་པ་ཅིན་ང་ར་བཟུམ་ཅིག་འབད་དེ་འབད་ས་ཅིག་རུང་ད་ས་ནི་ལང་རུང་འདྲ་མ་ལང་རུང་འདྲ་རོགས་ཀྱི་གདོང་ཁར་ཏེ་ད་ཞན་སྦེ་སྡོད་རུང་འདྲ་དྲག་སྦེ་སྡོད་རུང་འདྲ་གློག་བརྙན་འདི་ལས་བརྟེན་ཏེ་གིས་སྦེ་སྡོདཔ་ཨིན་ལགས། ཏེ་ཨ་ནི་འབདཝ་ད་ད་གློག་བརྙན་འདི་གིས་ད་ལྟོ་ང་བཟུམ་ཅིག་ཨ་ནི་སྦེ་བཞག་ཚུགས་པ་ཅིན་ཤུལ་ལས་ཏེ་གཞུང་གིས་རྒྱབ་སྐྱོར་འབད། ཏེ་མ་འོངས་པ་ནང་ལུ་གཞུང་གིས་ད་མ་འོངས་པ་ཟེར་མི་མ་ང་འབད་བ་ཅིན་ཕྲན་ཆད་སྦེ་ར་རྐྱབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ལགས། ཏེ་ཐི་ཨེ་ཊར་འདི་ཚུ་ག་ཡང་རྐྱབ་ཚུགས་པའི་འབད་བ་ཅིན་ཏེ་ད་གློག་བརྙན་ཁང་ཐེམ་ཐེ་ག་ལ་བ་བཙུགས་པའི་ངང་ལས་ཏེ་གོ་སྐབས་དེ་བ་ལྷག་སྦེ་ཐོན་འོང་ལགས། ན་གཞོན་ལུ་ལཱ་གཡོག་གི་གོ་སྐབས་ལགས། ང་བཅས་འབྲུག་རྒྱལ་ཁབ་ནང་ལཱ་གཡོག་མེད་པའི་དཀའ་ངལ་མེད། ག་ཤོར་ད་མང་ཤོས་ར་ཕྱི་རྒྱལ་ཁབ་ལུ་འགྱོཝ་སྨོ་ལཱ་གཡོག་མེད་པར། ད་ཨ་ནི་འབདཝ་ད་ད་ལཱ་གཡོག་དང་མ་དངུལ་འདི་ག་ཏེ་ལས་ཐོན་ཚུགས་ཟེར་བ་ཅིན་ད་ཨ་ནི་གློག་བརྙན་ཁང་འདི་ཚུ་སྒོ་ཕྱེ་བ་ཅིན་གཞུང་ལུ་མ་དངུལ་བཟོ་ཚུགས། ན་གཞོན་ལུ་ལཱ་གཡོག་བཟོ་ཚུགས། ཏེ་རྒྱལ་ཁབ་ལུ་ཏེ་མ་འོངས་པ་ནང་ང་བཅས་ར་ཏེ་ཁྱད་ཆོས་བཟོ་ཚུགས་ཟེར་ཞུ་ནི་ཨིན་ལགས། འབྲུག་པའི་གློག་བརྙན་ཚུ་གིས་སྦེ་ད་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་ཚུ་ག་དེ་སྦེ་ར་བདག་འཛིན་འཐབ་ཚུགས་པས་ལགས། ཨ་ནི་ཅིག་གསུང་ཚུགས་པ་ཅིན། ད་ལགས་སོ་ལགས། མ་པ་ད་ཅི་ཆུང་ཀུ་ཅིག་ཞུ་ཡི་ཨིན། དེ་འབད་ས་ཅིག་རུང་ད་ལམ་ལུགས་སྲོལ་ཟེར་སླབ་རུང་ཏེ་ད་ང་བཅས་ར་གི་གྱོན་ཆས་འདི་བཀོ་བཞག་མ་ད་ཟེར། ད་གློག་བརྙན་བཟོ་མི་འབད་དེ་འབད་ས་ཅིག་རུང་ད་ཨ་ནི་ང་བཅས་ར་གི་གྱོན་ཆས་འདི་ད་ལྟ་བུ་ན་བུ་བཙུགས་དགོཔ་འདི་ཏེ་ཁག་མི་ཆེ་ལགས། ག་ཅི་ཟེར་བ་ཅིན་ད་སྲུང་དང་འཁྲིལ་ཏེ་སྦེ་འགྱོ་བས། སྲུང་གི་གཞི་དང་འཁྲིལ་ཏེ་གིས་སྦེ། ཏེ་སྲུང་གི་གཞི་འདི་ཁྲོམ་ཁ་ལས་ཕར་འབད་ཏེ་གནམ་མེད་ས་མེད་ཏེ་ད་ཨ་ལུ་ཐབ་ཐོབ་ཅིག་གིས་འབད་བ་ཅིན་གོ་ལ་ཏེ་སྨོ་ཤིག། ཨ་ནི་ཐབ་ཐོབ་པའི་རོལ་སྦེ་གནམ་མེད་ས་མེད་དྲག་སྲུང་ཏེ་ངེས་སྦེ་ཏེ་ག་རྔམ་སྦེ་སྡོད་མི་གི་རོལ་བརྩི་བ་ཅིན་ཏེ་ད་ན་གཞོན་གྱི་གནས་སྟངས་ག་དེ་ཡོད་ཨ་ནི་སྦེ་བཟོ་བརྩི་དགོ་པས། ཏེ་གོ་གྱོན་ལག་གི་བློ་སྦེ་ཏེ་དྲག་སྲུང་ཐབ་ཐོབ་སྦེ་ཏེ་མི་སྡོད་སྨོ་ཤིག་ལགས། སོ་ཨ་ནི་གནས་སྟངས་དང་འཁྲིལ་ཏེ་གིས་སྦེ་བརྩི་དགོ་པས། ཏེ་གྱོན་ཆས་ཡར་རྒྱས་བཏང་ཚུགས། དེ་ལས་ང་བཅས་ར་གྱོན་ཆས་ཡར་རྒྱས་བཏང་ཚུགས་པའི་གུ་ལུ་དེ་ལས་ད་སྔོན་མ་གི་ད་ཧིས་ཊོ་རི་ཀལ་མུ་བི་འདི་ཚུ་བཟོ་བ་ཅིན་ད་ཨེ་པིག་ཟེར་སླབ་མས། ཨ་ནི་ཚུ་བཟོ་བ་ཅིན་ཏེ་ང་བཅས་ར་ སྔོན་མ་གི་ལམ་ལུགས་ཟེར་ག་དེ་སྦེ་སྡོད་ནུག་ག། གོ་ལ་ག་དེ་སྦེ་གྱོནམ་མས་ག། ཁ་སྐད་ག་དེ་སྦེ་སླབ་སྡོད་ནུག་ག། དེ་ལས་ཏེ་ད་དཔེར་ན་མ་ཤེས་ཏེ་བཞེས་སྒོ་ཅིག་ར་འབད་དེ་འབད་ས་ཅིག་རུང་ད་རེས་ནངས་པ་རའིསི་ཀུ་ཀར་གུ་འབདཝ་མས། ཏེ་ང་ཐབ་གུ་འབདཝ་མས། ཨ་ནི་ཚུ་གི་ཏེ་ད་ང་བཅས་ཀྱིས་མཐོང་ཡི་ལགས། ནཱ་གིས་མཐོང་མཐོངམ་འོང་། ད་ནཱ་གིས་གཉེན་ཅིག་རྐྱབ་ཨ་ལུ་ཅིག་ཐོན་སྦེ་འབད་ནུག་ལགས། ཏེ་ཨ་ལུ་འདི་གིས་མི་མཐོང་ལགས། ཐབ་གུ་བཞེས་སྒོ་འབད་ས་ཡི་ལོ་ལོ་མཆོད་བཏང་ནི་འདུག་ལོ་ཟེར་མི་འདི་ཚུ་འདི་ད་ཡོདཔ་ཅིག་ང་བཅས་ར་གི་འབྲུག་པའི་གི་ཧེ་མ་གི་ད་ཊེ་ཌི་ཤ་ནཱལ་ཧའུསི་སླབ་མས། ང་བཅས་ར་འབྲུག་པའི་ཧེ་མ་གི་ཁྱིམ་འདི་ཚུ་ནང་ཕར་སྡོད་པའི་གི་གནས་སྟངས་འདི་ཚུ་ཨ་ནི་ཚུ་སྟོན་པ་ཅིན་ང་བཅས་ཨ་ལུ་ཚུ་གིས་ཏེ་ཡོདཔ་ཅིག་ད་པི་ལེ་ནེཊ་སླབ་མས་སྨོ་ལགས། ཨ་ནི་གཞན་མི་གི་ཨེ་ལི་ཡན་ཅིག་འཁྱིད་བསྐྱལཝ་བཟུམ་སྦེ་ཡོདཔ་ཅིག་ཨ་ལུ་ཧམ་སྟེ་འོང་ལགས། མ་ཤེས་པར། ད་ཨ་ནི་ཚུ་ད་མ་ཉམས་པར་བཞག་ནི་གི་དོན་ལུ་གློག་བརྙན་འདི་ཁག་ཆེ་ཟེར་ཞུ་ནི་ཨིན་ལགས། གློག་བརྙན་འདི་ནང་ལས་སྟོན་ཚུགས་ལགས། དེ་ལས་ཁ་སྐད་འདི་ལགས། ཁ་སྐད་འདི་རྫོང་ཁ་འདི་ཏེ་ད་ག་ར་རང་གི་རང་རང་ས་རྒྱལ་ཁབ་ག་ར་ཁ་སྐད་ཁག་མི་ཆེ་ཟེར་ཞུ་ཡི། ཤེས་པ་ཅིན་འདི་ག་ར་གི་ཁ་སྐད་ཁག་ཆེ་ལགས། ཨིང་སྐད་རྐྱངམ་ཅིག་མེན་མས། ཧིན་དི་ཁག་ཆེ། ཇ་པ་ནིསི་ཁག་ཆེ། ཅའི་ནིསི་ཁག་ཆེ་ལགས། ཤེས་པ་ཅིན་འདི་ག་ར་ཁག་ཆེ་ལགས། དེ་འབདཝ་ད་ཁག་ཆེ་ཤོས་ཆེ་ཤོས་འདི་ཏེ་རང་གི་ཁ་སྐད་འདི་ཨིན། རང་ག་ཏེ་ལས་འོངམ་ཨིན་ན་རང་གི་ས་གོ་ག་ཏེ་ཨིན་ན་ཤེས་དགོཔ་འདི་ཁག་ཆེ། ཨ་ནི་འབདཝ་ད་ང་བཅས་ར་གི་ཁ་སྐད་འདི་མས། ཏེ་ཁ་སྐད་འདི་ཐད་རི་བ་རི་ཡར་རྒྱས་བཏང་ཚུགས་ཟེར་ཞུ་ནི་ཨིན་ལགས། ད་དཔེར་ན་འབད་བ་ཅིན་སློབ་དཔོན་གྱིས་སློབ་ཁང་ནང་ལུ་ཨ་ལུ་ཚུ་ལུ་དེམ་ཅིག་སྟོནམ་མས་ལགས། དཔེ་ཆ་ཅིག་སྟོནམ་མས། འདི་ཀ་ཨིན་འདི་ཁ་ཨིན་ཟེར་སྟོན་མི་འདི་གློག་བརྙན་ནང་ལུ་ཏེ་ཞབས་ཁྲ་གི་ཐོག་ལས་སྦེ་ཀ་ཁ་ག་ང་གི་གི་ད་དེམ་ཅིག་གུ་ལས་སྦེ་གཞི་བཞག་སྟེ་གི་སྦེ་ཞབས་ཁྲ་སྦེ་བརྩམས་ད་པ་ཅིན་ཏེ་ཨ་ནི་ཨ་ལུ་འདི་གིས་ཞབས་ཁྲ་སྦེ་འཐེནམ་ལས་སློབ་དཔོན་འདི་གིས་སྟོན་མི་འདི་འོ་འདི་གློག་བརྙན་ནང་སྟོན་མི་འདི་འགྱོ་ཟེར་ཞུ་ནི་ཨིན་ལགས། བྱམས་འདི་ཨ་ལུ་གིས། ཨ་ནི་འབདཝ་ད་ལུ་ཏེ་ཁག་ཆེ་ཧིང་འདི་ཨ་ནེམ་ཅིག་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ལས་རིམ་མཇུག་བསྡུ་དང་གཅིག་ཁར་ད་ལས་རིམ་གཟིགས་ཏེ་བཞུགས་མི་ན་གཞོན་འདི་ཚུ་ད་ལ་ལུ་ནཱ་བཟུམ་སྦེ་ར་འཁྲབ་རྩེད་འབད་ནི་སྤྲོ་བ་ཡོད། དེ་འབདཝ་ད་ཨིང་སྐད་ནང་ལས་འབད་བ་ཅིན་པི་ལེཊ་ཕོརམ་ཟེར་སྨོ་ལགས། པི་ལེཊ་ཕོརམ་ལེགས་ཤོམ་མ་ཐོབ་མི་ཚུ་ད་ལྟོ་ལས་རིམ་གཟིགས་ཏེ་བཞུགས་པ་ཅིན་བསླབ་བྱ་དང་ཡོན་ཏན་བཟུམ་ཅིག་གསུང་ནི་ཡོད་པ་ཅིན་ལགས། ད་བསླབ་བྱ་དང་ཡོན་ཏན་ཟེར་སླབ་རུང་བསླབ་བྱ་ཅིག་མ་ལུ་ཏེ་ད་ང་ར་གནམ་མེད་ས་མེད་ཅིག་མཁས་མཆོག་མེན་ལགས། ཏེ་ཡོན་ཏན་ཅིག་མ་ལུ་ང་ར་ཡོན་ཏན་ལྷབ་ལྷབ་ཅིག་གནམ་མེད་ས་མེད་མེད། ཨིན་དེ་འབད་ས་ཅིག་རུང་ཏེ་ང་ར་གིས་ད་ནཱ་བུ་ལུ་ཏེ་ད་བསྟུན་གྲོས་བཟུམ་བསྟུན་གྲོས་ཀྱི་ཏེ་སྒོ་ལས་སྦེ་དེ་ལས་ནཱ་བུ་ལུ་ཏེ་ང་ར་གི་མི་ཚེ་ནང་ལུ་ཏེ་ད་མྱོང་མྱོང་བའི་གི་ད་ཨེགསི་པི་རི་ཡེནསི་ཟེར་སླབ་མི་ཨིང་སྐད་ནང་ལུ་ཏེ་ང་ར་གིས་ཨ་ནི་ཚུ་ཞུ་བ་ཅིན་ཏེ་ད་གློག་བརྙན་ནང་སྤྲོ་བ་བསྐྱེད་ནི་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན་ལགས། ང་བཅས་ར་འབྲུག་པའི་མི་གིས་འབྲུག་གི་གློག་བརྙན་ནང་སྤྲོ་བ་བསྐྱེད་མི་འདི་ཏེ་ད་སོབ་ཨིན་ཟེར་རྩ་ལས་ཞུ་ནི་མེད་ལགས། གནམ་མེད་ས་མེད་ལེགས་ཤོམ་ཨིན། དེ་འབདཝ་ད་ལུ་ཏེ་ག་དེམ་ཅིག་སྦེ་དེ་ནང་འོང་དགོ་པ་ཅིན་ཏེ་ད་དེ་ནང་འོང་ནི་གི་ཁྱད་ཆོས་ད་རིས་པི་ལེཊ་ཕོརམ་འདི་རྒྱག་ཚད་འདུག་ལགས། ཏེ་ང་བཅས་ར་འོང་སའི་ལམ་འདི་རྒྱག་ཚད་འདུག། ག་དེ་སྦེ་འབད་དེ་འབད་ས་ཅིག་རུང་ཏེ་འོང་ར་འོང་ཚུགས་པས་ན་གཞོན་ཚུ་གིས། དེ་འབདཝ་ད་ལུ་ཏེ་ནམ་ར་འབད་དེ་འབད་ས་ཅིག་རུང་གློག་བརྙན་ནང་འོང་མི་གི་གནས་སྐབས་ལུ་ག་ཅི་བརྗེད་མ་སོང་ཟེར་བ་ཅིན་ང་བཅས་འབྲུགཔ་ཨིན་ཟེར་མི་འདི་བརྗེད་མ་སོང་ལགས། ང་བཅས་འབྲུག་པའི་གི་ཏེ་གློག་བརྙན་ཅིག་བཟོ་ཞིནམ་ལས་སྟོན་ནི་ཟེར། དཔེ་འབད་བ་ཅིན་ཕྱི་རྒྱལ་ཁབ་ཀྱི་གློག་བརྙན་འདི་འདི་ཧོ་ལི་ཝུཌ་ཀྱི་མས། འདི་བོ་ལི་ཝུཌ་ཀྱི་མས། འདི་ཀོ་རི་ཡན་གྱི་མས་ཟེར་ཤེས་ཚུགས་པས་ལགས། ཨ་ནི་བཟུམ་སྦེ་ང་བཅས་འབྲུག་པའི་གི་གློག་བརྙན་གྱི་ངོ་རྟགས་འདི་ཏེ་ང་བཅས་ར་གི་གྱོན་ཆས་འདི་ང་བཅས་ར་གི་ཁ་སྐད་འདི་ཨིན་ལགས། ཏེ་ཨ་ནི་འདི་ཨིན་ཟེར་མི་ཅིག་ཐུགས་ལས་ཡལ་མ་སོང་པར་སྦེ་ནཱ་ལས་ཕར་ན་གཞོན་འབད་མི་ཚུ་གིས་འབད་དེ་འབད་ས་ཅིག་རུང་ཏེ་དེ་སྦེ་འབད་ན་ཏེ་སྤྲོ་བ་བསྐྱེད་དེ་འོང་མི་ཚུ་གིས་ང་བཅས་ར་འབྲུགཔ་ཨིན་མི་གི་དཔའ་ཉམས་འདི་བསྐྱེད་དེ་གི་སྦེ་སྤྲོ་བ་བསྐྱེད་དེ་འོང་པ་ཅིན་ནམ་ཅིག་མ་ཐོན་རུང་ནམ་ཅིག་གི་ཚེ་མིང་གཏམ་ཐོན་ར་ཐོན་ཚུགས་ལགས། དེ་འབདཝ་ད་ཐུགས་ལས་ཡལ་མ་སོང་ལགས། ང་བཅས་ར་འབྲུགཔ་ཨིན། དཔལ་ལྡན་འབྲུག་པའི་མི་སེར་ཨིན་ཟེར་མི་འདི་སེམས་ཁར་བཞག་སྟེ་གི་སྦེ་ལཱ་འབད་གནང་ཟེར་ཞུ་ནི་ལགས། ལགས་སོ་ལགས། ད་རིས་ནཱ་བྱོན་གནང་ཟེར་ཞུ་ཙམ་ཅིག་གིས་བྱོན་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ལགས། ལགས། And with this, we wrap up this episode of Face to Face. Please don't forget to like, share, and follow our page. Stay healthy and see you all again.